ད་ཨ་ནི་གྲྭ་ས་ཆོས་སྡེ་ཚུ་ལུ་ལགས་གསོལ་འདེབས་ཅིག་ཞུ་ནི་ཨིན་ལགས། གྲྭ་ས་ཆོས་སྡེ་ཚུ་གིས་ངེས་པར་དུ་ལགས་ད་ལྟ་ནངས་པ་གདོང་དེབ་སླབ་མི་སྨོ་ལགས། Facebook page, official Facebook page རེ་བཟོ་ཡི་ཤོན། ཏེ་གནས་ཚུལ་དང་མཛད་རིམ་ཚུ་ཁྱབ་བསྒྲགས་མཛད་གནང་ཟེར་གསོལ་འདེབས་ཞུ་ནི་ཨིན་ལགས། ཏེ་འདི་ཁྱད་པར་ཅུང་ཟད་སྦོམ་ཡོད་ལགས། ངེའི་འདས་པའི་དུས་སུ་རྒྱ་གར་ནང་ལུ་དཔལ་ནཱ་ལེནྡྲ་ལུ་ལགས་ནང་ན་ལུ་བསམ་གྱིས་མི་ཁྱབ་པའི་པཎྜི་ཏ་500་ལྷགཔ་ཅིག་བཞུགས་པའི་ལོ་རྒྱུས་མས། འབད་དེ་འབད་ས་ཅིག་རུང་ནང་ན་ལུ་ཐོས་བསམ་གྱི་རིམ་པ་དང་སྒོམ་ཉམས་ལེན་གྱི་རིམ་པ་དེ་མཛད་བཞུགསཔ་མ་གཏོགས་ཕྱི་ཁ་ལུ་མི་སྡེ་གིས་ཁོང་ག་ཅི་འབདཝ་ཨིན་ན་མ་ཤེས་པས། མ་ཤེས་པའི་སྒང་ལས་ཕྱི་རོལ་མུ་སྟེགས་པ་ཚུ་གིས་དེ་བཏོག་བཏང་དགོ་པས་ཟེར་སྒང་ལས་ཏེ་ཕྱི་རོལ་མི་སྡེ་ལས་རྒྱབ་སྐྱོར་མ་ཐོབ་པས། ཨིན་མས། ཁོང་ག་ཅི་འབདཝ་ཨིན་ན་མི་ཤེས་པས། ནང་ན་སྡོད་སྦེ་སྦེ་ཏེ་ད་དཔེར་ན་ང་བཅས་བཞེས་སྒོ་ཁྲ་ལ་ཐང་མི་བཟུམ་ཅིག་སྦེ་མནོ་སྦེ་སྦེ་ཏེ་འདི་དཔལ་ནཱ་ལེནྡྲ་འདི་དེ་བཏང་མི་སྒང་ལས་ད་རིས་ཏེ་མར་ལུ་བྱང་ཁོག་ཚང་ཟེར་ང་བཅས་ག་ར་མཁྱེན་པ་ལགས། ཏེ་ང་བཅས་ད་རིས་ཀྱི་དུས་ལུ་འབད་དེ་འབད་ས་ཅིག་རུང་ལགས་དེ་ལུ་གྲྭ་ས་ཟེར་མི་ཚུ་ཆོ་ག་རེ་བཏང་སྐོར་ར་རེ་རྐྱབ་བཞེས་སྒོ་རེ་ཟ་ཐོག་མ་རེ་ཟ་དེ་སྦེ་འདྲེབ་དེ་ཟེར་ཐུགས་བསམ་བཞེས་མི་ལེ་ཤ་ཡོད་པ་ལགས། ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་མི་གི་སྐུ་རིམ་སངས་རྒྱས་ཀྱི་བསྟན་པ་ལུ་ཕན་པའི་ཞབས་ཏོག་སེམས་ཅན་ལུ་ཕན་ཐོགས་པའི་གི་མཛད་རིམ་ལེ་ཤ་ཅིག་འབད་མི་འདི་ཧ་གོ་མི་ཚུགས་པས་མས་པ་ལགས་མི་སྡེ་གིས། དེ་ནང་དེ་ཉིད་ལས་གཅིག་འདི་ང་བཅས་ཀྱི་མ་ཎི་དུང་སྒྲུབ་ཨིན་པས། བཛྲ་གུ་རུ་དུང་སྒྲུབ་སྒྲུབ་ཆེན་སྨྱུང་གནས་ལེ་ཤ་ཚོགས་ནི་འདུག་པ་ལགས། ད་ཨ་ནི་ཚུ་འདི་ངེས་པར་དུ་གསལ་བསྒྲགས་འབད་ཚུགས་པ་ཅིན་ཧེ་མ་ཅིག་ལས་ཨ་ནེམ་ཅིག་ཁ་ལས་འདི་བཏང་ནི་ཨིན་ཟེར། ཏེ་མི་ལེ་ཤ་འོང་ཚུགས་པས་པ་ལགས། མི་ལེ་ཤ་གིས་བཅའ་མར་གཏོགས་ཚུགས་པ་ཅིན་ཏེ་ཨ་ནེམ་ཅིག་གིས་གཅིག་ཁར་ཚོགས་བསགས་སྒྲིབ་སྦྱང་གི་ལཱ་འབད་ཚུགས་པས་པ་ལགས། ཁོང་ལས་གོ་སྐབས་སྦོམ་བྱིན་ཚུགས་པས། ཏེ་ངོ་མ་འདི་ར་ང་བཅས་ཀྱིས་འདི་གཤིན་སྒྲུབ་དང་སྒྲུབ་ཆེན་དང་དེ་ཚུ་ཚོགས་དགོ་མི་འདི་མི་མངམ་ལུ་ཕན་ཐོགས་ནི་གི་དོན་ལུ་ད་ལྟོ་པ་ལགས། ཏེ་ང་བཅས་བླམ་ཆོསཔ་རང་རྐྱངམ་གཅིག་གི་དོན་ལུ་ཕན་ཐོགས་ནི་འདི་ང་བཅས་མཚམས་ཁང་ནང་ལུ་ནུས་པ་བྱིན་རླབས་ཆེཝ་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་བསྐྱེད་རིམ་དང་རྫོགས་རིམ་རྩ་རླུང་གི་རྣམ་གཞག་ཉམས་ལེན་འབད་ནི་ལེ་ཤ་ཅིག་ཡོད་པ་དེ་སྨོ་ཤིག་ལགས། ཏེ་ངོ་མ་འདི་ར་ཨ་ནཱ་ང་བཅས་ཀྱི་གྲྭ་ས་ཆོས་སྡེ་ནང་ལུ་འདི་འབད་དགོ་མི་འདི་ང་བཅས་མི་ལེ་ཤ་ཅིག་ལུ་ཕན་ཐོགས་ཚུགས་ནི་གི་དོན་ལུ་ཨ་ནི་འབད་ནི་འདི་གིས་གསལ་བསྒྲགས་འདི་ངེས་པར་དུ་ལྷོད་དགོཔ་འདི་ཁག་ཆེ་དྲགས་ཨིན་ཟེར་ཞུ་ནི། ཏེ་ད་རིས་ནངས་པ་གི་དུས་ལུ་ག་ར་ང་བཅས་ཕོན་གྱི་ནང་ན་ལུ་གནས་ཚུལ་ཚུ་ག་ར་འདི་ནང་ལས་ཐོབ་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ག་དེ་དྲག་དྲག་ཅིག་འབད་ཚུགས་པ་ཅིན་དཔེར་ན་ད་རིས་ནངས་པ་ཆོས་སྡེ་ཡར་ལུ་གི་རུང་བླམ་བླ་ཆེན་ཨིན་མས། སྤྲུལ་སྐུ་མཁན་པོ་དགེ་བའི་བཤེས་གཉེན་ཚུ་གི་མཛད་པ་འཕྲིན་ལས་ཚུ་ལེ་ཤ་ཅིག་ང་བཅས་མཇལ་ཚུགས་པས་པ་ལགས། ད་ཨ་ནི་མཇལ་ཚུགས་དོ་ག་ར་རྗེས་སུ་ཡི་རང་སྐྱེ་ཚུགས་པས། རྗེས་སུ་ཡི་རང་གི་དགེ་བ་ཡང་ཐོབ་ཚུགས་པས་པ་ལགས། ད་ཨ་ནི་འབད་འབད་ནི་འདི་གིས་ཆོས་སྡེ་ཚུ་གིས་གྲྭ་ས་ཆོས་སྡེ་ཚུ་གིས་ག་དེ་དྲག་དྲག་ཅིག་ང་བཅས་ཀྱི་གནས་ཚུལ་ཁྱབ་བསྒྲགས་ང་བཅས་ཀྱི་མཛད་རིམ་ཚུ་གི་ཁྱབ་བསྒྲགས་ཅིག་ག་དེ་མང་མང་བཏང་ཚུགས་པ་ཅིན་འདི་ང་བཅས་ལུ་ལེགས་ཆ་མ་གཏོགས་ཉེས་ཆ་མིན་འདུག། ད་ཨ་ནི་འབད་ནི་འདི་གིས་དཔེར་ན་བླ་མ་དགེ་བའི་བཤེས་གཉེན་ཡར་ལུ་རུང་སྤྲོས་པ་ལུ་མི་དགའ་བ་ཏེ་འཇིག་རྟེན་ཆོས་བརྒྱད་ཐམས་ཅད་བློས་བཏང་སྟེ་གི་སྦེ་བཞུགས་མི་ཚུ་གིས་མ་པ་ལས་འཇིག་རྟེན་ཆོས་བརྒྱད་ལུ་སྤྲོ་བ་མེད་པར་འདི་སྤྲོས་བཅས་ཐམས་ཅད་དོར་མི་ཅིག་ཡོད་པ། འབད་དེ་འབད་ས་ཅིག་རུང་ནང་གི་རྟོགས་པའི་ཡོན་ཏན་འདི་སྤྲོས་བཅས་དང་སྤྲོས་པ་དང་བྲལ་བ་འབད་དེ་འབད་ས་ཅིག་རུང་ཕྱིའི་སེམས་ཅན་མཐའ་ཡས་པའི་གི་སེམས་ཅན་གྱི་དོན་མཛད་ནི་དོན་ལུ་ཐབས་མཁས་ཀྱི་མཛད་པ་སྦེ་ད་ཐབས་མཁས་ཀྱི་མཛད་པ་ཅིག་སྦེ་མཛད་གནང་དགོ་པས་ཟེར་ཆོས་སྡེ་ག་ར་ལུ་གསོལ་འདེབས་ཅིག་ཞུ་ནི་ཨིན། ཏེ་ད་ནངས་པའི་དུས་ལུ་ག་ར་ཕོན་ནང་ལས་གནས་ཚུལ་ཐོབ་ཚུགས་པས་པ་ལགས། ཆོས་སྡེ་ཚུ་གིས་ག་ཅི་ག་ཅི་འབདཝ་མས་ཟེར་བླམ་ཆོསཔ་ག་ཅི་འབདཝ་མས་ཟེར་གནས་ཚུལ་ཚུ་ག་ར་ཨིན་ཊར་ནེཊ་ནང་ལས་ཐོབ་ཚུགས་པས་པ་ལགས། ད་ང་བཅས་ཀྱིས་ཕར་ཨིན་ཊར་ནེཊ་ནང་ལུ་མ་བཙུགས་པ་ཅིན་ཁོ་གིས་ང་བཅས་ཀྱི་མེ་སེཇ་འདི་མི་ཐོབ་པས། མ་ཐོབ་པའི་སྒང་ལས་རོགས་ཡར་ལུ་གིས་འཚོལ་བལྟ་བ་ཅིན་ང་བཅས་ཀྱིས་ག་ཅི་མི་ཐོབ་པས། མ་ཐོབ་པའི་སྒང་ལས་བླམ་ཆོསཔ་ཟེར་མི་འདི་ག་ནི་མེན་མས་ཟེར་མནོ་ནི་གི་ཉེན་ཁ་འདུག། ང་བཅས་ཀྱི་རིག་གཞུང་འདི་བསམ་གྱིས་མི་ཁྱབ་པ་ཨིན། གསང་སྔགས་ཀྱི་ཆོ་ག་ཕྱག་ལེན་ཟེར་མི་འདི་བསམ་གྱིས་མི་ཁྱབ་པ་ཨིན། ཨ་ནི་ཚུ་རོགས་ཀྱིས་ཡང་ཧ་གོ་ནི་གི་དོན་དག་ལུ་ངེས་པར་དུ་གསལ་བསྒྲགས་དང་དེ་ཚུ་ག་དེ་མང་མང་ཅིག་མཛད་བཀའ་དྲིན་བསྐྱང་གནང་ཟེར། ཡར་ལུ་གིས་ཡར་སླབ་མི་ཐོན་འོང་། ཡར་ལུ་གིས་མར་སླབ་མི་ཐོན་འོང་། ང་བཅས་སེམས་ཅན་བླམ་ཆོསཔ་ཟེར་མི་འདི་སེམས་ཅན་གྱི་དོན་ལུ་ནམ་ཡང་དཔའ་ཞུམ་ནི་མི་འོང་། ཏེ་དེ་སྦེ་མཛད་གནང་ཟེར་གསོལ་འདེབས་ཞུ་ནི་ཨིན་ལགས།